ལགས་སོ་ལགས། མི་རྗེ་ཚོགས་དཔོན་མཆོག་གིས་དྲི་བ་དྲི་བཀོད་ཀྱི་ལས་རིམ་ནང་གྲལ་གཏོགས་མཛད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་ཚོགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་ར་གིས་དྲི་བ་ཞུ་དགོ་མི་འདི་གཙོ་བོ་ར་ང་བཅས་རའི་འབྲུག་རྒྱལ་ཁབ་འདི་ལུང་ཕྱོགས་འདྲ་མཉམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཏེ་ད་རྩ་ཁྲིམས་ཆེན་པོའི་དགོངས་དོན་དང་འཁྲིལ་རུང་ཡང་ཏེ་ད་ང་བཅས་ར་གི་རྫོང་ཁག་རེ་རེ་ནང་ལུ་རྫོང་ཁག་ཁྲོམ་སྡེ་རེ་དང་རྫོང་ཁག་ཡན་ལག་ཁྲོམ་སྡེ་རེ་འདི་ངེས་པར་དུ་དགོཔ་སྦེ་དེ་སྦེ་འཁོད་དེ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ང་བཅས་ར་གི་ད་ལྟོ་གཞུང་གི་གནས་ཡུན་མ་ཚང་བའི་གི་ཧེ་མ་ཏེ་ང་བཅས་ར་གི་རྫོང་ཁག་ག་དེམ་ཅིག་ལུ་ཏེ་ང་བཅས་ར་གི་རྫོང་ཁག་ཁྲོམ་སྡེ་དང་རྫོང་ཁག་ཡན་ལག་ཁྲོམ་སྡེ་འདི་གཞི་བཙུགས་འབད་ནི་གི་འཆར་གཞི་ཡོད་ག། ཏེ་ཨ་ནི་ཅིག་ཏེ་ང་བཅས་ར་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཏེ་ང་བཅས་ར་གི་ཚོགས་མི་ཡོངས་ལུ་ཞུ་དགོ་པའི་དྲི་བ་ཕུལ་དོ་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་གཙོ་བོ་ར་ང་བཅས་ར་ད་ལྟོ་གཞུང་གི་གནས་ཡུན་ནང་ལུ་ར་ཏེ་ང་བཅས་ར་གི་ད་རྒྱལ་ཡོངས་དུས་ཆེན་ཐེངས་111པ་འདི་བསམ་རྩེ་རྫོང་ཁག་ནང་ལུ་སྦེ་བརྩི་སྲུང་ཕུལ་ཡི་ཟེར་ཞུ་ནི་ལགས། ཨ་ནི་བརྩི་སྲུང་ཞུ་བའི་གི་ནམ་དུས་ལུ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཞབས་ཀྱིས་བཅགས། དེ་ལས་ཏེ་གཞུང་གི་ཁ་ཐུག་ལས་ར་འབད་རུང་ཡང་ད་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཚུགས་པའི་གི་ཏེ་ཤུལ་བཞག་བཟུམ་ཅིག་དང་མི་དབང་མངའ་བདག་རིན་པོ་ཆེ་མཆོག་རྫོང་ཁག་འདི་ནང་ལུ་ཕེབས་ཏེ་གི་སྦེ་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ཏེ་ད་ཞབས་རྗེས་བཟུམ་ཅིག་སྦེ་བསམ་རྩེ་རྫོང་ཁག་འདི་རྫོང་ཁག་ཁྲོམ་སྡེ་སྦེ་ངོས་འཛིན་འབད་ནི་ཟེར་ནཱ་ཚོགས་མི་ལུ་སྙན་ཞུ་ཕུལ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ང་བཅས་ར་ཤར་ཕྱོགས་རྫོང་ཁག་ཁ་ཐུག་འབད་བ་ཅིན་བཀྲ་ཤིས་སྒང་དང་མོང་སྒར། དེ་ལས་དབུས་ཕྱོགས་ལུ་འབད་བ་ཅིན་ཏེ་བུམ་ཐང་། དེ་བཟུམ་སྦེ་ནུབ་ཕྱོགས་ཁ་ཐུག་ལུ་དབང་འདུས་རྫོང་ཁག་འདི་ཚུ་ཏེ་ང་བཅས་ར་གི་རྫོང་ཁག་ཁྲོམ་སྡེ་སྦེ་ངོས་འཛིན་འབད་ནི་གི་གོ་སྐབས་སྦོམ་སྦེ་ཡོད་པ་ལས་བརྟེན་ཏེ་དེ་སྒང་འབད་བ་ཅིན་ང་བཅས་ར་ཞབས་ཏོག་ལྷན་ཁག་ཨིན་པས་ལགས། ཞབས་ཏོག་ལྷན་ཁག་གི་ཁ་ཐུག་ལས་ད་ལྟོ་ཞིབ་འཚོལ་འབད་དེ་གི་སྦེ་ཏེ་མགྱོགས་པ་ར་ཏེ་ད་རྫོང་ཁག་ཁྲོམ་སྡེ་སྦེ་གཞི་བཙུགས་འབད་ནི་གི་ཏེ་སྙན་ཞུ་ཡང་ནཱ་ཚོགས་མི་ལུ་ཕུལ་ཚར་ཅི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ཨ་ནི་འདི་ཚུ་གི་གནས་ཚད་འདི་ག་ཅི་བཟུམ་ཅིག་ཁར་ལྷོད་དེ་ཡོད་ག། ད་རིས་ང་བཅས་ར་ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གི་ཁ་ཐུག་ལས་ནཱ་ཚོགས་མི་ལུ་སྙན་ཞུ་ཕུལ་གནང་དགོ་པའི་གི་ཏེ་ཞུ་བ་ཕུལ་དོ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ།